ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་ད་གེ་སར་ཟེར་སླབ་རུང་ད་ལྟོ་ཁོ་ལུ་ཇོ་རུ་ཟེར་ཞུ་ནི་སྨོ་ལགས། ད་ཨ་ནི་གིས་ཁོང་གླིང་གི་བུམོ་ལྔ་དང་གཅིག་ཁར་སྦེ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ནམ་མཁའ་ལས་ཕར་འཕུར་དོ་བཟུམ་སྦེ་ཏེ་རྒྱལ་ཁབ་འདི་ཚུ་བསྐོར་བྱོན་དོ་བཟུམ་སྦེ་ཨིན་མས་ལགས། ཏེ་ཨ་ནི་གི་སྐབས་ལུ་ཏེ་མ་པ་གཙོ་བོ་ངོ་མ་འདི་ཏེ་ཁོང་གི་ཤུལ་མ་གེ་སར་ཁོ་རའི་གི་འགྲོ་དོན་འཕྲིན་ལས་འདི་ཚུ་འབྱུང་ནི་གི་དོན་དག་ལུ་དེ་ལས་ཏེ་ཉམས་སད་ནི་གི་དོན་དག་ལུ་སྦེ་བྱོནམ་ཨིན་པས་ལགས། ས་གོ་རེ་རེ་ནང་ལུ་ཏེ་ཁོང་གི་འཕྲིན་ལས་སྒྲུབ་པའི་གི་གྲོགས་མཁའ་འགྲོ་མ་རེ་རེ་སྐྱེ་བ་བཞེས་འདུག་པ་སྨོ་ལགས། ད་ཨ་ནི་འདི་ཏེ་ཧོར་ལུ་ཏེ་མགར་བཟའ་ཆོས་སྒྲོན་ཟེར་མི་འདི་ཡོདཔ་སྨོ་ཤིག་ལགས། ད་ཨ་ནི་མོ་གིས་ཉམས་སད་ནི་གི་དོན་དག་ལུ་དེ་ལས་ཏེ་ཧོར་གྱི་ཁ་ཐུག་ལུ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ནམ་མཁའ་གི་ད་ཨ་ནི་སྦེ་བྱོནམ་ད་ལུ་ཏེ་དེ་ཚེ་ད་ཧོར་གྱི་ས་གོ་འདི་ནང་ལུ་ཏེ་ཨ་ནི་ཕྱོགས་ཤར་གྱི་ཁ་ཐུག་ལས་ཨིན་ཟེར་སླབ་མས་ལགས། ཤར་གྱི་ཕྱོགས་དེ་ནང་ཨ་ནི་གི་ས་གོ་འདི་གླིང་གི་ཁ་ཐུག་ཁ་འདི་མར་གླིང་གི་ཁ་ཐུག་བསྒོར་ཡོད་པས་ཟེར་མས། ད་ཨ་ནི་གི་ས་གོ་ནང་ལུ་བྱག་དཀརཔོ་བཟོ་དབྱིབས་བུམ་པ་བཟུམ་ཅིག་ཡོད་ཟེར་སླབ་མས། ད་ཨ་ནི་གི་བྱག་འདི་གི་སྦོ་ལོགས་ཁ་ལུ་ཏེ་མ་པ་ཨིན་ནི་འདི་ས་གོ་འདི་ཧོར་གྱི་ས་གོ་ནང་སྦེ་ཡར་སོང་མ་གཏོགས་ཅིག་ལུ་དེ་ནང་ལུ་མ་གཅིག་གྲུབ་པའི་རྒྱལ་མོ་གི་ཚེ་ཆུ་ཅིག་ཡོད་ཟེར་ཨིན་པས་ལགས། ཨ་ནི་གི་བྱག་འདི་གི་རྩ་བ་ལུ་ཚེ་ཆུ་ཅིག་ཡོད་ཟེར་མས། ད་ཨ་ནི་ནང་ལུ་དེ་ལས་ཏེ་ཉིམ་ཤརཝ་དང་དུས་མཉམ་དུ་ད་ཨ་ནི་མགར་བཟའ་ཆོས་སྒྲོན་འདི་དེ་ལས་ཏེ་དེ་ནང་ལས་མོ་སྐུ་ཁྲུས་འདི་ཚུ་གནང་། དེ་ལས་ཆུ་འདི་ཚུ་འཐུང་། ད་ཨ་ནི་སྦེ་ཁྲིག་ཁྲི་ར་འགྱོ་ནི་ཡོད་ཟེར་ཨིན་པས་ལགས། ད་ཨ་ནི་སྦེ་དེ་ཚེ་མོ་ཨ་ནི་ནང་འགྱོཝ་ད་འབད་བ་ཅིན་ཏེ་ཨ་རྟག་དང་མ་འདྲཝ་སྦེ་ནམ་མཁའ་སྟོང་པའི་སྦུག་སྐད་ཧན་ཏོང་ཏོ་ཅིག་གོ་དོ་བཟུམ་སྦེ་སྦེ། དེ་ལས་ཏེ་མེ་ཏོག་གི་ཆརཔ་ཡང་འབབ་དོ་བཟུམ་སྦེ་སྦེ། དེ་ལས་ཏེ་ཆུ་འདི་གི་སྦོ་ལོགས་ཁ་ལས་ས་གཞི་ལས་དེ་ལས་ཏེ་སྤོས་ཀྱི་དྲིམ་བཟུམ་སྦེ་དྲིམ་ཞིམ་ཏོང་ཏོ་ལེ་ཤ་ཅིག་ར་མནམ་ད་ལུ་དེ་ལས་མགར་བཟའ་ཆོས་སྒྲོན་འདི་ཝའི་ག་ཅི་ཨིན་ན་སྨོ་ཟེར་ཨ་རྟག་དང་མ་འདྲ་བའི་གི་རྟགས་མཚན་ཅིག་ཐོན་ཡི་ཟེར། ད་ལྟཝ་ད་ལུ་གེ་སར་ནོར་བུ་དགྲ་འདུལ་འདི་ཧོར་ལུ་བཏུལ་བར་གུར་དཀར་བཏུལ་བར་བྱོན་ནི་གི་རྟགས་མཚན་བཟུམ་ཅིག་སྦེ་ཁོ་བྱོནམ་མེན་ན་ཟེར་མནོ་ཡི་གི་དོགས་པ་ཅིག་ཏེ་མོ་ཡང་དེ་སྦེ་ཆགས་ཡི་ཟེར་ཨིན་པས་ལགས། ཏེ་དེ་སྦེ་མནོ་བསམ་བཏང་སྦེ་ཁ་ཡར་ཏེ་ནམ་མཁར་ལྟཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་ཏེ་འཇའ་དང་འོད་ཀྱི་སྦུག་ལས་སྦེ་ད་ཨ་ནི་སྦེ་བྱོན་འདུག་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་ལས་དང་སྐལ་བ་ཟེར་སླབ་རུང་བཏུབ་པས། དུས་ཚོད་མ་རན་ནི་འདི་གིས་ཏེ་མོ་གིས་གེ་སར་རྒྱལཔོ་འདི་རྐྱངམ་ཅིག་མཇལཝ་མ་གཏོགས་ཅིག་ལུ་དེ་ལས་ཏེ་གླིང་གི་བུམོ་ལྔཔོ་འདི་ཏེ་མ་པ་ལས་ར་མ་མཐོང་ཟེར་ཨིན་པས། ཡོད་ནི་འདི་ཁོང་ག་ར་གཅིག་ཁར་ཨ་ནི་ལྕང་དཀར་བེ་དཀར་འདི་ཁར་བཞོན་ཏེ་འདུག་སྨོ་ལགས། ད་ཨ་ནི་གི་སྐབས་ལུ་ཏེ་མགར་བཟའ་ཆོས་སྒྲོན་འདི་གིས་སྦེ་འབད་ཞིནམ་ཏེ་དེ་ལས་མར་ལས་སྦེ་ཏེ་ཆུ་འདི་ལས་ཆུ་ཕད་འདི་དབོ་འབད་ཞིནམ་ཆུ་ཕད་འདི་བཏོག་སྟེ་གི་སྦེ་གེ་སར་ནོར་བུ་དགྲ་འདུལ་འཁོར་དང་བཅས་པ་མཆོད་ཟེར་ཏེ་ཨ་ནི་ཆུ་འདི་ཏེ་ཆུ་ཕད་འདི་ཆུ་གི་ཕུད་འདི་ཏེ་ཨ་ནི་སྦེ་བཏོག་སྦེ་འབད་ཞིནམ་དེ་ལས་མོ་གིས་གླུ་ཅིག་དེ་སྦེ་བཏང་ཡི་ཟེར་མས། ཆུ་ཨོཾ་དང་མ་ཎི་པདྨེ་ཧཱུྃ་ཟེར། བོད་ཁ་བ་ཅན་གྱི་ལྷ་སྐལ་ཏེ་འགྲོ་དྲུག་དྲི་མེད་བླ་མ་མཆོད། ད་ས་ཁ་ལུ་བྱོན་ཏེ་སངས་རྒྱས་ར་ཨིན་ཟེར་ཨིན་པས་ལགས། དགུང་ལུ་བྱོན་ཉིམ་དང་ཟླཝ་ར་ཨིན་ཟེར། བོད་དབུ་ནག་སྐྱོབ་པའི་གི་ཕ་མ་བཟུམ་ཅིག་ཁྱོད་ཨིན་ཟེར། ཏེ་ག་སྨོ་ཟེར་བ་ཅིན་སྐྱེས་མཆོག་ནོར་བུ་དགྲ་འདུལ་ཁྱོད་ཨིན་ཟེར། ད་རེས་ང་ཁྱོད་ཀྱི་ཞལ་དངོས་སུ་མཇལ་ནི་ཐོབ། དངོས་གྲུབ་ཞུ་ནི་ཐོབ་མི་གི་ཐོབ་ཅི་ཟེར། ཏེ་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ང་ཡང་བུད་མེད་ཕལ་པ་ཅིག་འདི་མེན་ཟེར། སྐྱེ་བ་ད་ལྟོ་གི་སྐྱེ་བ་འདི་མ་ལེན་མི་གི་གོང་རོལ་ལུ་བཟུམ་ཅིག་འབད་བ་ཅིན་ཆོས་སྐུ་ཡུམ་ཆེན་ཟེར་བ་ཅིན་མཁའ་འགྲོ་མ་ངོ་མ་ར་ཨིན་ཟེར་སླབ་མས། ད་ད་རེས་ཀྱི་སྐྱེ་བ་འདི་ལེན་མི་གི་སྐབས་ལུ་དེ་ལས་ཏེ་བུད་མེད་ཀྱི་སྐྱེ་བ་ཨམ་སྲུ་གི་སྐྱེ་བ་སྦེ་ལེན་ཏེ་གི་སྦེ་ཡོད་ཟེར། ཡོད་ས་ཅི་རུང་ར་ནང་ན་གི་སེམས་འདི་སྟོང་ཉིད་རྟོགས་པའི་གི་མཁའ་འགྲོ་མ་ངོ་མ་སྦེ་ར་ཡོད་ཟེར་ཐུགས་འདི། ད་སྐྱེ་ས་འདི་ལས་དང་སྨོན་ལམ་གྱི་དབང་གིས་སྦེ་འབད་ཞིནམ་དེ་ལས་ཆོས་མ་དར་བའི་གི་ས་གོ་ནང་ལུ་ད་ཨ་ནི་སྦེ་སྐྱེས་ཏེ་ཡོད་ཟེར། ང་རའི་གི་མིང་ལུ་ཏེ་མགར་བཟའ་ཆོས་སྒྲོན་ཟེར་སླབ་ཨིན་ཟེར། ད་ཨ་ནི་མགར་བཟའ་ཆོས་སྒྲོན་ཟེར་སླབ་དགོ་མི་འདི་ཏེ་མོ་གི་ཡབ་འདི་མགར་ཆོས་དར་རྒྱལ་པོ་ཟེར་མི་འདི་ཨིནམ་འདི་སྨོ་ཤིག་ལགས། ཧོར་གྱི་མགར་ཧོར་གྱི་དཔོན་འབད་དོ་བ་ཏེ། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཕ་མའི་གི་རིགས་ཀྱི་མིང་འདི་ང་ར་ལུ་ཐོབ་སྟེ་གི་སྦེ་ཏེ་མགར་བཟའ་ཆོས་སྒྲོན་ཟེར་ད་ཨ་ནི་སྦེ་སླབ་ཨིན་ཟེར་སླབ་མས། མིང་ངོ་མ་འདི་བཟུམ་ཅིག་འབད་བ་ཅིན་སྟོང་ཉིད་ཆོས་སྒྲོན་ཟེར་སླབ་ཨིན་ཟེར་ཨིན་པས་ལགས། ཆོས་སྐུ་ཡེ་ཤེས་ཀྱི་མཁའ་འགྲོ་མ་ངོ་མ་ཨིན་ཟེར་ང་ཡང་། ད་ གནས་སྤྱི་གཙུག་ཉི་ཟླའི་གདན་ལུ་དུས་རྟག་བུ་ན་བུ་བཞུགས་མི་གི་བླ་མ་རྡོ་རྗེ་འཆང་དང་དུས་གསུམ་སངས་རྒྱས་ལུ་དད་པ་དང་མོས་གུས་སྙིང་ཁོང་རུས་པའི་གཏིང་ལས་སྦེ་ཧིང་དྭངས་མའི་དཀྱིལ་ལས་སྦེ་ར་སྐྱེ་སྡོད་མི་གི་མི་ཅིག་དེ་ང་ཨིན་ཟེར། ད་དེ་ར་མ་ཚད་རིགས་གསུམ་མགོན་པོའི་གི་རྣམ་འཕྲུལ་དཔོན་གེ་སར་རྒྱལཔོ་ཁྱོད་ལུ་ངེ་གི་སེམས་ཀྱི་གཏིང་ལས་ར་དམ་བཅའ་མནོ་བསམ་བཏང་སྡོད་མི་ཅིག་ཨིན་ཟེར། ད་ད་རེས་མ་ཡུམ་མཆོག་རྡོ་རྗེ་ཕག་མོ་དང་ཏེ་ཡེ་ཤེས་ཀྱི་མཁའ་འགྲོ་མ་འདི་ཚུ་ད་རེས་ངེ་གི་སྙིང་ཁར་ཐིམ་པར་ཤོག་ཅིག་ཟེར་སླབ་དོ་བཟུམ་ཅིག་ཨིན་པས་ལགས། ང་ལུ་རྒྱབ་དང་དཔུང་གཉེན་སྦེ་བྱོན་ཟེར་ཞུ་དོ་བཟུམ་ཅིག་ཨིན་པས། ད་གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་མཁའ་འགྲོ་མ་སྟོང་ཉིད་ཀྱི་ཚེར་གླུ་ཟེར་མི་འདི་ཨིན་ཟེར། ད་ཁྱོད་སྐྱེས་མཆོག་ནོར་བུ་དགྲ་འདུལ་ཁྱོད་ནཱ་གསན་ད་ཟེར། དེ་ལས་ཁྱོད་ལུ་ཏེ་ཞུ་ནི་གི་ལོ་རྒྱུས་འདྲ་མ་འདྲ་དེ་སྦེ་ཡོད་ཟེར། ད་ཧོར་གྱི་རྒྱལ་ཁབ་འདི་དུག་གི་མཚོ་བཟུམ་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་དུག་གི་མཚོ་བཟུམ་འདི་ད་མཚོ་འདི་བཏོད་དེ་གི་སྦེ་ས་འོག་ལུ་དེ་ལས་ཏེ་མནན་དགོ་ཟེར་སླབ་མས་ལགས། དཔེ་བཞག་མས། དུག་གི་མཚོ་འདི་ས་འོག་ལུ་གཏིབ་མ་བཏང་པ་ཅིན་ད་ཨ་ནི་གི་མཚོ་འདི་ནང་ལས་དུག་ཧ་ལ་ཟེར་མི་འདི་དེ་ལས་ཏེ་དུག་གི་ནང་ན་ལས་དུག་གནམ་མེད་ས་མེད་སྡུག་དྲགས་འདི་མས། ཨ་ནི་བཟུམ་འདི་དེ་ལས་ཏེ་གནམ་རྦ་རླབས་གནམ་དུ་འཕྱོ། ག་ཏེ་གུ་ཏེ་ལས་ཕར་བཞེས་འགྱོ་ཡི་ང་ལས་དེ་གིས་ག་ལུ་གནོདཔ་ཨིན་ཟེར། དེ་འབད་ནི་འདི་གིས་དུག་གི་ཆུ་འདི་ས་འོག་ལུ་གཏིབ་བཏང་དགོ་ཟེར། ད་ཨ་ནི་བཟུམ་སྦེ་ཧོར་གྱི་རྒྱལ་ཁབ་འདི་ཏེ་དུག་བཟུམ་ཅིག་ཨིན་ཟེར། དེ་འཕྲོ་ལས་ར་མ་དུག་བཟུམ་ཅིག་འབད་བ་ཅིན་ཆོས་མདོ་སྔགས་ཨ་ནི་འདི་ཚུ་གཉིས་ལུ་གནོདཔ་བཀལ། དེ་ལས་ཏེ་ཆོས་ཀྱི་བདག་འཛིན་འབད་མི་གི་ཆོས་འབད་མི་འདི་ཚུ་ལུ་དེ་ལས་ཏེ་མདའ་དང་གྲི་ལ་སོགས་པའི་གི་མཚོན་ཆ་གི་ཐོག་ལས་སྦེ་དེ་ལས་ཏེ་བཅོམ་བསད་བརྡུང་ད་ཨ་ནི་སྦེ་འབད་ནི་གི་ཉེན་ཁ་ཡོད་ཟེར། ད་དེ་ལས་ཏེ་ཁོང་ཁ་བཏང་བཞག་པ་ཅིན་འཛམ་བུ་གླིང་ནང་ར་དམ་པའི་ཆོས་ཀྱི་སྒྲ་ཟེར་མི་འདི་རྩ་དང་སྤུ་ལས་ར་ཐོས་པའི་གི་རེ་བ་མེདཔ་བཟོ་ནི་གི་དེ་ལས་ཏེ་ཉེན་ཁ་ཨ་ནི་ཧོར་སེར་པོ་ཟེར་ཧོར་གྱི་མི་འདི་ཚུ་གིས་འབདཝ་ཐག་ཆོད་འབད་ཞིནམ་ཨིན་ཟེར། ད་ཧོར་གྱི་རྒྱལ་ཁབ་འདི་ནང་ལུ་གུར་དཀར་ཟེར་གུར་སེར་ཟེར་གུར་ནག་ཟེར་དཔོན་ཨ་ནི་སྦེ་ཡོད་ཟེར། དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཟེར། གཟའ་བདུད་ཨམ་ནག་ཟེར། ཨ་ང་ཐེབས་དྲུག་ཟེར། རྩལ་ཆེན་ནམ་མཁའི་པར་སེང་ཟེར། འབྱོར་པའི་རླུང་ནག་བརྗོད་བྱེད་ཟེར། བདུད་བློན་ཤན་པ་རྨེ་རུ་རྩེ་ཟེར། ཁོང་ཨ་ནི་སྦེ་ཡོད་ཆོག་མི་ཆོག་ཨ་ནི་སྦེ་དགུ་བཅུ་ཐམ་ཟེར། ད་ཨ་ནི་སྦེ་ཡོད་སྨ་རེ་ཟེར་ཧོར་ལུ། ད་དེ་ཚུ་གི་ལོ་རྒྱུས་ང་བཅས་ཧོར་དང་གཅིག་ཁར་སླབ་དོ་ནི་འདི་གིས་ག་གིས་མཁྱེན་དོ་སྨོ་ཤིག་ལགས། ད་ཨ་ནི་འདི་ཚུ་འཕྲལ་དང་མྱུར་དུ་དམ་ལུ་མ་བཏགས་པར་ཁོང་ཆ་ཁྱབ་གཅིག་ཁར་ལུ་ཁ་སྒྲིག་སྟེ་གི་སྦེ་ཨ་ནི་སྦེ་འོང་སྟེ་གི་སྦེ་སྤྱིར་བཏང་གི་འཛམ་བུ་གླིང་དེ་ལས་བོད་དེ་གི་ནང་དོན་ཉིད་ལས་གླིང་ལུ་ཁོང་གིས་གནམ་མེད་ས་མེད་གནོདཔ་བཀལ་ནི་ཉེན་ཁ་ཡོད་སྨ་རེ་ཟེར། ད་ཁོང་ཆ་ཁྱབ་ཨ་ནི་སྦེ་ཁ་སྒྲིག་སྟེ་གི་ཤོར་སོང་བཟུམ་ཅིག་འབད་བ་ཅིན་ཆོས་མདོ་སྔགས་ཀྱི་བསྟན་པ་འདི་དར་ནི་གི་ཕར་བཞག་ཟེར་སླབ་མས། བོད་ལུ་དབུས་ལྷ་ས་གི་ས་གོ་འདི་ནང་ལུ་ཁྲག་གི་རྒྱ་མཚོ་འཁྱིལ་ནི་གི་ཉེན་ཁ་ཡོད་ཟེར་སླབ་མས། ལྷ་ས་ཇོ་བོ་འདི་ཚུ་བཤིག་བཏང་སྟེ་གི་སྦེ་དེ་ལས་ཏེ་འབད་ནི་གི་ཉེན་ཁ་ཡོད་ཟེར། ད་ག་ཅི་ཨིན་ཟེར་ཅི་རུང་ར་ད་ཨ་ནི་སྦེ་ག་ར་ཁོང་གི་དབང་དུ་བསྡུས་ཞིནམ་ལས་ག་ཏེ་གུ་ས་གུ་ཏེ་ལས་ཕར་ལུ་བོད་ག་ཅི་ལོ་བདུད་ཀྱི་ཕོ་བྲང་ཁྱིམ་འདི་ཚུ་བརྩིགས། དེ་ལས་ཏེ་དེ་ནང་ལུ་ཏེ་མི་རོ་རྟ་རོ་གིས་བཀང་། ད་ཨ་ནི་སྦེ་མི་རྟ་ཡོད་ཚད་ཅིག་བསད་ཟ། ད་ཨ་ནི་འབད་ནི་ཨིནམ་འདི་ཁོང་གིས་ཐག་ཆོད་འབད་ཞིནམ་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་དཔོན་གེ་སར་རྒྱལཔོ་ཁྱོད་ར་དེ་སྦེ་མ་བཞུགས་པར་ད་ལྷ་སྟེང་གི་ལྷ་ཨིན་རུང་འོག་གི་ཀླུ་ཨིན་རུང་བར་གྱི་བཙན་ཨིན་རུང་དེ་ཚུ་གི་རྒྱབ་དང་དཔུང་འདི་ཚུ་འཕྲལ་དང་མྱུར་དུ་བཀུག་ཞིནམ་ལས་དེ་ལས་ཏེ་ཁྲོ་བོ་དང་ཁྲོ་མོ་ཡི་དམ་འདི་ཚུ་ཨ་ནི་འདི་ཚུ་ག་ར་གྲོགས་སྦེ་ཚུད། ཏེ་ཁོང་ཆ་ཁྱབ་ཀྱི་མཐུ་དང་རྫུ་འཕྲུལ་ནུས་པ་གི་སྟོབས་ཀྱིས་སྦེ་ཏེ་ཧོར་གྱི་རྒྱལ་ཁབ་འདི་འདྲེན་ནི་གི་དུས་ཚོད་རན་ར་རན་དོ་སྨ་རེ་ཟེར་རན་དོ་ལགས་ཟེར་ཞུཝ་ཨིན་པས། ད་དུས་གསུམ་གྱི་སངས་རྒྱས་ད་ཐུགས་ཆ་ཁྱབ་ཀྱི་ཐུགས་རྗེ་དང་སྟོབས་ཀྱི་ནུས་མཐུ་དེ་ལས་ཏེ་བླ་མ་དང་སློབ་དཔོན་སྔགས་འཆང་ཨ་ནི་འདི་ཚུ་གིས་ག་ར་གིས་རྡོག་ཁ་གཅིག་ཏུ་སྒྲིལ་ཞིནམ་ལས་ད་སྟོབས་དང་ཤུགས་འདི་ཚུ་ཕར་མ་འགྱངས་པར་མགྱོགས་པ་མགྱོགས་པ་ར་སྟོན་ནི་གི་དུས་ཚོད་འདི་ཚུ་དེ་ལས་ཏེ་ཧ་ཕྱིན་མ་ཤེས་ཧ་ར་མི་ཧ་སྨ་རེ་ཟེར་ཞུཝ་ཨིན་པས་ལགས། ད་ཁོང་གིས་དྲག་པོའི་ལས་ལ་བསྐུལཝ་ཨིན་པས་མཁའ་འགྲོ་མ་གིས། ད་ དེ་ལས་ཏེ་ད་དཔོན་གེ་སར་རྒྱལཔོ་ནོར་བུ་དགྲ་འདུལ་ཁྱོད་ཟེར་མས། ང་མགར་བཟའ་ཆོས་སྒྲོན་གྱིས་ཞུ་བའི་གི་ལོ་རྒྱུས་འདི་ཁྱོད་དཔོན་སེང་ཆེན་རྒྱལ་པོ་ཁྱོད་ཀྱི་ཐུགས་ལུ་ཨ་ནི་བསྣམས་ཟེར། ད་ཨ་ནི་སྦེ་ཞུ་ཡི་གི་སྐབས་འདི་ལུ་དེ་ཚེ་ད་ཨ་ནི་ཧོར་གྱི་ཤན་པ་བ་དུར་འདི་ཚུ་ཨ་རྟག་ར་ཨ་ནི་སྦེ་སྡོད་པའི་ཁར་ལུ་དེ་ཚེ་གི་ཉིནམ་འདི་ལུ་དེ་ལས་ཏེ་ཧོར་གྱི་ཤན་པ་བ་དུར་འདི་ཚུ་གིས་ཤ་གནམ་མེད་ས་མེད་ཤ་བསད་པའི་གི་དུས་ཚོད་ཅིག་ནང་ཨིན་ཟེར་ཨིན་པས་ལགས། ད་སྤྱིར་བཏང་གི་རི་ཁ་གི་ཤ་འབད་རུང་རི་དྭགས་ཤཝ་གནའ་བ་དགོ་བ་ལོ་འབྲོང་ལོ་ཟེར་མི་ཚུ་ཡང་བསད། གཅན་གཟན་སྟག་དོམ་ཨ་ནི་འདི་ཚུ་ག་ར་བསད་བཏུབ་བསད་ཡར་ལུ་བཟུང་། ད་ཨ་ནི་སྦེ་ཡར་ལུ་ཏེ་ཁོང་ར་གི་ངོམ་སྟོན་ནི་གི་དོན་དག་ལུ་གཅན་གཟན་སྟག་དང་དོམ་གཟིག་འདི་ཚུ་མ་ཤི་བར་བཟུང་འབག་འོང་མི་གི་དུས་ཚོད་གནམ་མེད་ས་མེད་སེམས་ཅན་བསད་དེ་གི་སྦེ་ཁྲག་དང་ཤ་དང་ཁྲག་གི་མཆོད་པ་ཕུལ། ཁོང་ར་གི་ལྷ་འདི་ཚུ་ལུ་ངོ་སོ་བསྟོད་པའི་གི་དུས་ཚོད་ཨ་ནེམ་ཅིག་ནང་ལུ་ཐུག་ཨིན་ཟེར་མས། དེ་གི་སྐབས་ལུ་ད་གཟའ་བདུད་ཨ་ང་ཐེབས་དྲུག་ཟེར་ཡོདཔ་སྨོ་ལགས། ཨ་ནི་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་བཀྲོངས་མི་འདི་ཨ་ནི་ཁོ་ཨིན་མས་ན་ལགས། ཨ་ནི་དེ་ལས་ཏེ་སྟོབས་ཤེད་གླང་པོ་ཁྲ་འབར་ཟེར་མི་འདི་ག་དེམ་ཅིག་ནུས་པ་ཡོདཔ་ཨིན་ན་ཤེས་པས་སྨོ་ལགས། དེ་ལས་ཤན་པ་ཟི་ར་ཐོ་རྗེ་ཟེར་མི་འདི། དེ་ལས་སྟོང་ཤོག་འབུམ་ཐུབ་ཟེར་ཨ་ནི་ཆ་ཁྱབ་ཀྱིས་དེ་ལས་ཏེ་ཁོང་གིས་མར་ལས་ལྟཝ་ད་འབད་བ་ཅིན་ཏེ་ཡར་ལས་མར་ལུ་ནམ་མཁའ་ལས་མར་ལུ་དེ་ལས་ཏེ་མི་གི་གྱིབ་མ་བཟུམ་སྦེ་རིག་རིག་རིག་ད་ཨ་ནི་སྦེ་འགྱོ་ས་ལུ་དེ་ལུ་མཐོངམ་ད་ལུ་ནཱ་དེ་སྦེ་ལྟཝ་ད་འབད་བ་ཅིན་ཨ་ནི་བུམོ་ལྔ་ཨིན་མས་ཟེར་མས། ནམ་མཁའ་ལས་མར་ཨ་ནི་སྦེ་འགྱོ་མི་འདི། ད་དེ་ལས་ཏེ་ཁོང་ཆ་ཁྱབ་ལོ་རྒྱུས་སླབ་མས་ཟེར། ལྟས་ངན་ཟེར་ཁོང་སྤོབས་མཐོ་ར་མཐོ་ཡི་ཟེར། ཏེ་ཡར་ལུ་གིས་སླབ་མས་ཟེར་སླབ་མས། ཞག་བཅུ་ཞིནམ་ལས་ནམ་མཁའ་སྟོང་པའི་སྦུག་ལས་ཨིན་རུང་ཁོང་གནམ་མེད་ས་མེད་རྩལ་དང་ནུས་པ་འདུག་པ་ཏེ་སྨོ་ཤ་ལགས། ཞག་བཅུ་ཞིནམ་ལས་དེ་ལས་ཏེ་བཟུང་ནི་ཨིན་ཟེར། ཏེ་འབད་ཚུགས་མི་ཡོད་ན་ཐོན་ཤིག་ཟེར། ཡར་ལུ་གིས་སླབ་མས་ཟེར་མས། ཨའུ་ཞག་བཅུ་དེ་དུས་བཟུང་མི་ཚུགས་འོང་། དེ་འབདཝ་ད་མདའ་རྐྱབ་ཞིནམ་ལས་མར་ཕབ་བཏང་གེ་ཟེར། ཏེ་ཡར་ལུ་གིས་སླབ་མས་ཟེར་མས། ཝའི་ཏེ་ང་ལྟཝ་ད་ལུ་གཞན་ང་བཅས་གཡུས་ཁ་ལུ་དེ་སྦེ་མཁོ་དགོཔ་ཅིག་མེད། ཏེ་ཨ་ནི་གླིང་གི་གེ་སར་ཟེར་སླབ་རུང་ཇོ་རུ་ཨ་ནི་ཁོ་གིས་བྱ་བཏང་མ་བཏང་མི་གི་བྱ་བཏང་མི་བཟུམ་ཅིག་འདུག་སྨ་རེ་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཤན་པ་འདི་ཚུ་དེ་ལས་ཏེ་གཅིག་གིས་གཅིག་ལུ་སླབ་གཅིག་གིས་གཅིག་ལུ་སླབ། ཡུདཔ་ཅིག་ཁ་ལས་ཏེ་བཙན་དམག་ལུ་ཐོན་དོ་བཟུམ་སྦེ་གཅིག་འོ་གཅིག་འབྲུག་ཤན་པ་གཅིག་འོ་གཅིག་ང་ཨིནམ་ཙང་ཙང་ཨ་ནི་སྦེ་འཛོམས་ཞིནམ་ལས་ལོ་རྒྱུས་སླབ་ཨིན་ཟེར་སླབ་མས། ཨམ་སྲུ་མོ་རེངམ་ང་བཅས་ཀྱི་མགུ་ལས་ཕར་ལུ་ཨ་ནི་སྦེ་འཕུར་འགྱོ་མི་འདི་ལྟས་ངན་ཨིན། ད་རེས་ཁོང་ཆ་ཁྱབ་ནམ་མཁའ་སྟོང་པའི་སྦུག་ལས་ཨ་ནི་ཐང་སྟོང་པའི་གི་སྦུག་ལུ་ཕབ་བཏང་མ་ཚུགས་པ་ཅིན་ས་དང་སྤུ་ལས་ར་ལེགས་ཤོམ་མེད་སྨ་རེ་ཟེར་ཨ་ནི་སྦེ་སླབ་མས་ཟེར་སླབ་མས། དེ་གི་སྐབས་ལུ་སྟོབས་ཆེན་གླང་པོ་ཁྲ་འབར་འདི་གིས་སྟོབས་ཆེན་གླང་པོ་ཁྲ་འབར་འདི་གིས་དམིགས་བསལ་སྦེ་སླབ་མས་ཟེར་མས། ཡ་དེ་སྦེ་འབད་བ་ཅིན་བཏུབ་པས་ཟེར། ཨ་ནི་ནམ་མཁའ་ལས་ཕར་འཕུར་འགྱོ་མི་གི་ཨ་ནི་ཁོང་བུམོ་ལྔ་པོ་འདི་མདའ་རྐྱབ་ཞིནམ་ལས་ཐང་སྟོང་པའི་སྦུག་ལུ་མར་ཕབ་བཏང་ཚུགས་མི་གི་ཤན་པ་ག་ཡོདཔ་སྨོ་ཟེར། ཨ་ནི་ཐོན་ཤིག་ཟེར། ཁྱེད་ཆ་ཁྱབ་ལུ་དཔའ་དར་གཟེངས་བསྟོད་མ་ཐུབ་བཏུབ་སྦེ་ཡོད་ཟེར་སླབ་ད་ལུ་ཤན་པ་རྨེ་རུ་རྩེ་འདི་གིས་ཧ་གོ་ཅི་ཟེར་མས། ནཱ་ལས་སྦེ་ལྟཝ་ད་ལུ་ཏེ་ཁོ་གིས་ཏེ་ག་དེམ་ཅིག་ཡོདཔ་ཨིན་ན་ང་བཅས་ཀྱིས་ཤེས་ཅི་སྨོ་ཤ་ལགས། ད་ཤན་པ་རྨེ་རུ་རྩེ་འདི་གིས་ནཱ་ཏེ་བལྟ་ཤེས་ཅི་ལྟཝ་ད་ལུ་ཐད་རི་བ་རི་ད་འབདན་གླིང་ལུ་དེ་ལས་ཏེ་གེ་སར་འདི་བྱོན་མི་ཨིནམ་འདི་ཁོ་གིས་ཧེ་མ་ལས་ཤེས་པས་སྨོ་ལགས། ཇོ་རུ་སྐུ་འཁྲུངས་མི་ཨིནམ་འདི། ད་ད་རེས་ཁོ་གིས་ཨ་ནི་ཧོར་གྱི་གནས་སྟངས་གཟིགས་ནི་གི་དོན་དག་ལུ་བྱོན་བྱོནམ་ཨིན་མས་ཟེར་མི་འདི་ཁོ་གིས་ཧ་གོ་ཅི་ཟེར་མས། དེ་ལས་འདི་ར་མ་ཚད་ཨ་ནི་བུམོ་ལྔ་པོ་འདི་གེ་སར་གྱིས་བཏང་མི་གི་ཕོ་ཉ་བྱ་བཏང་མི་ཨིནམ་ཐད་རི་བ་རི་ཨིནམ་ཁོ་གིས་ཧ་གོ་ཞིནམ་ལས་འབད་ཞིནམ་དེ་ལས་ཤན་པ་རྨེ་རུ་རྩེ་འདི་གིས་སླབ་ཨིན་ཟེར་སླབ་མས། ཝའི་ཁྱེད་ཆ་ཁྱབ་མི་མཐོང་དགུ་མཐོང་ཅིག་མཐོང་སྟེ་གི་སྦེ་ཁྱེད་ཀྱིས་ག་ནི་མཐོང་ནི་འདུག་ས་ཟེར། ནམ་མཁའ་ལུ་ཏེ་ག་ཅི་ཐོན་འོང་ཟེར། ཏེ་ནམ་མཁའ་སྟོང་པའི་སྦུག་ལུ་ཏེ་ག་ཅི་འོང་ད་ཆོག་ཟེར། གནམ་སྟོང་པའི་སྦུག་ལུ་ཏེ་ཁ་དོག་མ་འདྲཝ་ཨིན་རུང་ག་ཅི་འོང་རུང་ཏེ་རུང་མཐོང་འོང་ཟེར། དེ་ལས་ཡར་ལས་ཕར་འོང་མི་འདི་ཏེ་གེ་སར་དང་གླིང་གི་ཇོ་རུ་གླིང་གི་བུམོ་ཨིནམ་ག་གིས་ཐག་ཆོད་ནི་ཟེར། ནམ་མཁའ་སྟོང་པའི་སྦུག་ལུ་དེ་ལས་ཏེ་སྡོད་མི་གི་སྡེ་བརྒྱད་ཡོད་ཟེར། དེ་གི་ཆོ་འཕྲུལ་ཆོ་འཕྲུལ་ཨིན་འོང་ག་ཡང་མི་ཤེས་ཟེར་རུང་ལྷ་དང་འདྲེ་གིས། འོ་ག་ག་ས་འགྱོ་བཅུག་ཟེར། ང་བཅས་ལུ་འདི་གནོད་པ་ག་ནི་ཡང་མ་བཀལ་ཟེར། ཏེ་རོགས་ང་བཅས་ལུ་གནོད་པ་མ་བཀལ་བར་ནམ་མཁའ་སྟོང་པའི་སྦུག་ལུ་འགྱོ་འགྱོ་བ་གིས་ང་བཅས་ཀྱིས་མདའ་རྐྱབ་སྟེ་གི་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར། དེ་འབདཝ་ད་ད་རིས་ང་བཅས་ར་གིས་དགོ་དགོ་པའི་གི་ཤ་བཟུང་ཤ་བསད་ནི་འདི་ཨིན། ཨ་ནི་ར་འབད་སྡོད་པ་ཅིན་ཏེ་མི་དྲག་ག་ཟེར་སླབ་ད་ལུ་དེ་གི་གྲལ་ཁ་ལས་དེ་ལས་གཟའ་བདུད་ཨམ་ནག་ཟེར་མི་ཅིག་ཡོདཔ་སྨོ་ལགས། གནམ་མེད་ས་མེད་གདུག་དྲགས་འདུག་མེན་ན་ལགས། ཧོར་དང་གླིང་དམག་རྐྱབ་ད་ཁོ་ཤི་མ་ཤི་མ་དེ་རྫུ་འཕྲུལ་གྱི་ཐོག་ལས་སྦེ་གེ་སར་གྱིས་ད་ཏེ་དགྲ་ལྷ་ཝེར་མ་འདི་ཚུ་གིས་བསྒྲལ་ཚུགས་མ་བཏུབ་ཅིག་ལུ་ཁོ་དེ་སྦེ་བསྒྲལ་མ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་ཅི་སྨོ་ལགས། ཁོ་གིས་གླིང་གི་དཔའ་རྟུལ་ཧ་ལམ་ཅིག་བསད་ད་ཡི། ཨ་ནི་འདི་ད་ཨམ་ང་མཐེབ་དྲུག་ཟེར་མི་འདི་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་དཀྲོག་མི་འདི་གིས་དེ་སྦེ་སླབ་མས་ཟེར་མས། འདི་ག་གི་ཆོ་འཕྲུལ་ཨིན་རུང་ཨིན། ལྷ་དང་འདྲེ་ག་ཅི་ཨིན་རུང་ཨིན། ད་རེས་ཨ་ནི་ཐང་ནང་ལུ་མ་ཕབ་པར་སྦེ་ལོག་བཏང་པ་ཅིན་ས་དང་ཕུ་ལས་ལེགས་ཤོམ་མེད། ད་རེས་ག་ཨིན་རུང་ཨིན་གུ་ཨིན་རུང་ཨིན་ཨིན་ཅི་མིན་ཅི་ཐང་ནང་ལུ་ཕབ་ཚུགསཔ་སྦེ་ར་ཕབ་མ་བཏང་པ་འདི་ང་ཐང་ཐང་ཐང་ཡང་མི་ཉན་སྨ་རེ་ཟེར། ཨ་ནི་སྦེ་སླབ་པའི་ཁར་ལུ་གཟའ་བདུད་ཨ་ང་མཐེབ་དྲུག་ཟེར་མི་འདི་གིས་འདི་ཁོ་དུས་གཅིག་ལུ་མདའ་དྲུག་སྟབས་གཅིག་སྦེ་རྐྱབ་ཚུགས་པའི་མི་ཅིག་མས་པ་ཏེ་སྨོ་ལགས། ཏེ་ག་ཏེ་རྐྱབ་ས་ཕོག་མི་གི་མི་ཅིག་ད། ད་ཨ་ནི་སླབ་ཨིན་ཟེར་མས། ང་མདའ་ཨ་ནི་བཏུབ་བཏུབ་ས་ར་རྐྱབ་ཞིནམ་ལས་མདའ་ལྔ་གི་ཐོག་ལུ་ཁོང་བུམོ་ལྔ་པོ་འདི་ངེ་གི་མདའ་ཐེངས་མ་གཅིག་གི་འོག་ལུ་ཐང་ནང་ལུ་ཕབ་བཏང་ནི་འདི་ལུ་དཀའ་ཚེགས་ག་ནི་མེད། ཁྱོད་ར་ཆ་ཁྱབ་ལྟདམོ་ལྟ་སྨ་རེ་ཟེར་ཞིནམ་ཁོ་གིས་མདའ་འདི་བཀང་སྦེ་འབད་ཞིནམ་གླུ་འདི་དེ་སྦེ་བཏང་མི་ཨིན་མས་ཟེར་སླབ་མས། ཨོ་ཧོ་ཧོ་ཨོ་ཟེར་གི་ང་བཅས་ར་བཟུམ་ཅིག་འབད་བ་ཅིན་འཇིགས་སྒྲ་སྟོན་མི་གི་བློ་ཅིག་ཨིན་ཟེར་མས། ཧོར་གྱི་སྐད་ནང་ལུ་ཨོ་ཧོ་ཧོ་ཨོ་ཟེར་ཨ་ནི་ཧོར་གྱི་སྐད་ནང་སྦེ་འཇིགས་སྒྲ་སྟོན་མི་གི་བློ་ཅིག་ཨིན་ཟེར་མས། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་ཨར་ཆེན་ཐང་པ་གྲུ་བཞི་ནང་ཨིན་ཟེར། ད་རེས་ཤན་པ་དང་བ་དུར་འཛོམས་མི་གི་ས་གོ་ནང་ལུ་ཨིན་ཟེར། ཏེ་ང་བཅས་རི་དྭགས་གཅན་གཟན་འདི་ཚུ་བསད་དེ་གི་སྦེ་འབད་ཡི་གི་དེ་ལས་འདི་ཤན་ཁང་བཟུམ་ཅིག་ནང་ཨིན་ཟེར། ད་རེས་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གཟའ་བདུད་ཨ་ང་མཐེབ་དྲུག་ཟེར་མི་འདི་ཨིན་སྨ་རེ་ཟེར། གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གཟའ་བདུད་དགྲ་ལུ་རྔམ་པའི་སྐབས་དགྲ་ལུ་ཆས་པའི་སྐབས་ཀྱི་གླུ་ཨིན་ཟེར་མས། གླུ་ཧོ་ཟེར་ཨ་ནི་སླབ་ཨིན་ཟེར་མས། ང་གཟའ་བདུད་ཨམ་ནག་ངར་ལངས་ཏེ་གི་སྦེ་གཟའ་བདུད་ཨམ་ནག་འདི་ཙིགཔ་ཟ་ཡི་གི་གདོང་ཁ་ལུ་བཟུམ་ཅིག་འབད་བ་ཅིན་སྟེང་གི་ནམ་མཁའ་ལུ་ཤར་ཡི་གི་ཉིམ་དང་ཟླ་བ་ངེ་གི་ལག་པ་ལས་བྱོག་མི་ཐེག་ཟེར་སྤར་མི་ཐེག་ཟེར། ང་གཟའ་བདུད་ཨམ་ནག་འདི་འཆི་བདག་གཤིན་རྗེ་བཟུམ་ཅིག་ཨིན་ཟེར་མས། འཆི་བདག་གཤིན་རྗེ་འདི་གི་ཁ་ལས་བྱོག་ཐེག་མི་གི་ཕུད་རྡོག་ཅིག་མེད་ཟེར། དེ་འབད་ནི་འདི་གིས་ད་རེས་ཁྱེད་ཡར་ནམ་མཁའ་ལས་ཕར་ལུ་གཏོར་མ་གི་སྦུག་ལས་མར་འཕུར་འོང་མི་གི་ཨམ་སྲུ་མོ་རེངམ་ལྔ་པོ་ཁྱོད་ཟེར་སླབ་མས། ང་ལྟཝ་ད་ལུ་ཁྱེད་ཆ་ཁྱབ་གླིང་གི་ཇོ་རུ་ཨ་ནི་ནཱ་རྫོང་འདི་གི་དེ་ལས་འདི་འཕྲུལ་གཡོ་འཕྲུལ་བཟུམ་ཅིག་འདུག་ཟེར། བྱ་བཏང་མི་བཟུམ་ཅིག་འདུག་ཟེར། དེ་འབད་ནི་འདི་གིས་ད་རེས་ཁྱེད་ལྔ་པོ་འདི་ང་ཨ་ནི་ནམ་མཁའི་གི་སྦུག་ལས་ས་གཞི་སྟོང་པའི་གི་སྦུག་ལུ་བཞག་སྟེ་ཧེམ་ཅིག་ས་ཁ་ལུ་བརྡབ་མ་ཚུགསཔ་བཟུམ་ཅིག་བརྡབ་ནི་ཨིན་ཟེར་སླབ་མས། ཁྱོད་ཀྱི་རྣམ་ཤེས་འདི་བཏོན། ལུས་ཤ་དང་ཁྲག་འདི་ཁྲག་ཐིགས་གནམ་ལུ་གཏོར། ཤ་ཚུ་ཐ་མ་བརྡལ་ཏེ་གི་སྦེ་ཨ་ནི་སྦེ་འབད་ཞིནམ་ཁྱེད་ཀྱི་ཤ་དང་ཁྲག་འདི་གིས་ཧོར་གྱི་ལྷ་གནམ་ཐེལ་བར་ཐེལ་ས་ཐེལ་དེ་ལས་འདི་ཧོར་གྱི་བཙན་གྱི་དམར་པོ་ཅོག་ལ་ཚེ་ཚེ་ཨ་ནི་ཆ་ཁྱབ་འདི་ལུ་མཆོད་པ་ཕུལ་ནི་ཨིན་ཟེར་སླབ་མས། དེ་འབད་ནི་འདི་གིས་ད་རེས་ཨ་ནི་ཁྱེད་ཆ་ཁྱབ་སྦེ་གཟའ་བདུད་ཨམ་ནག་གཟའ་བདུད་ཨ་ང་མཐེབ་དྲུག་ངེ་གི་མདའ་གིས་ཏེ་རྒྱབ་རྟེན་མཛོད་ཟེར། ད་ཨ་ནི་སྦེ་མདའ་འདི་ནམ་མཁའ་ཐང་སྟེ་གི་སྦེ་དེ་ལས་ཏེ་རྐྱབ་ནི་གི་རྩིས་རྐྱབ་སྡོདཔ་ད་ལུ་ཏེ་དེ་ཚེ་དེ་ལས་ཏེ་ཨ་ནི་བྱོན་མི་གི་དུས་ཚོད་འདི་བཟུམ་ཅིག་འབད་བ་ཅིན་ཟླཝ་ལྔ་པ་དེ་ཅིག་ཁར་དེ་རེ་བཟུམ་ཅིག་ཁར་ཨིན་མས་ཏེ་སྨོ་ཤ་ལགས། ཨ་ནེམ་ཅིག་ཁར་ལུ་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ཨིན་ཟེར་ཨིན་མས་ལགས། ས་ཁ་ལས་ས་ཁ་ལས་ཏེ་ཧོར་ཟླ་ལྔ་པ་དེ་ཅིག་ཁར་དེ་རེ་ཨམ་ཅིག་ནང་ར་ཨིན་མས་ཏེ། ས་ཁ་ལས་གནམ་མེད་ས་མེད་སྤང་དང་རྩི་ཤིང་ལོ་ཐོག་འདི་ཚུ་ཧོ་ལྡེམ་ལྡེམ་སྦེ་སྐྱེས། མེ་ཏོག་རྣམ་པ་སྣ་ཚོགས་ཅིག་ཤར། དགའ་ཏོག་ཏོ་སྦེ་སྡོད་པའི་དུས་ཚོད་ནང་ཨིན་ཟེར་མས། ཧོར་གྱི་རྒྱལ་ཁབ་འདི་ནང་ལུ། དེ་ལས་ཏེ་རྩྭ་ཐང་ཉམས་དགའ་ཏོག་ཏོ་མེ་ཏོག་ཅི་རིགས་སྣ་ཚོགས་ཤར། ནགས་ཚལ་འདི་ཚུ་ཧོ་ལྡེམ་ལྡེམ་སྦེ་ཡོད་པའི་གི་སྦུག་ལས་ཕར་དེ་ལས་ཏེ་རྟ་ནོར་ལུག་དེ་ལས་འདི་ཚུ་ཡང་སེམས་ཅན་ཅི་རིགས་རྣམ་པ་སྣ་ཚོགས་གང་སྟེ་གི་སྦེ་ཧོར་གྱི་ཡུལ་འདི་དགའ་ཏོག་ཏོ་སྦེ་ཡོད་པས་ཟེར་མས། ད་ཨ་ནི་གི་སྐབས་ལུ་སེང་ལྕམ་འདི་གི་མནོ་བསམ་ལུ་ཝའི་ཧོར་གྱི་ས་ཆ་འདི་དགའ་ཏོག་ཏོ་ཅིག་འདུག་སྨ་རེ་ཟེར། ཧོར་གྱི་ས་ཆ་འདི་སྐྱིད་ཏོང་ཏོ་ཅིག་འདུག་ཟེར། དེ་ལས་མོ་ཧོར་གྱི་རྒྱལ་ཁབ་འདི་ནང་ལུ་སེམས་ཨ་ཙི་ཙི་ཤོར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ང་བཅས་ར་གི་རྟགས་དང་རྟེན་འབྲེལ་ཟེར་མི་འདི་ཨ་ནི་སྨོ་ཏེ། དེ་ལས་སེང་ལྕམ་འདི་གིས་ སྨད་ལས་མར་གྱོན་མི་གི་གོ་ལ་ཡོད་དོ་མས། སྟོད་དང་སྨད་ལས་ཡོད་དོ་ལགས། ཨམ་སྲུ་གིས་མར་སྨད་ཀྱི་ཁ་ཐུག་གྱོན་མི་གི་གོ་ལ་འདི་དེ་ལས་ཏེ་མར་ང་བཅས་འབད་བ་ཅིན་མར་འཛག་འགྱོ་སྟེ་གི་སྦེ་འགྱོ་ཞིནམ་ཏེ་མར་ལས་ཁོ་གིས་མདའ་འདི་རྐྱབ་ནི་འབདཝ་ད་ལུ་ཡར་ལས་མར་ཡང་ཁྱོད་ཀྱིས་མདའ་འདི་རྐྱབ་པ་ཅིན་ངེ་གི་ཨ་ནི་ཁར་རྐྱབ་ཤིག་ཟེར་སླབ་དོ་བཟུམ་སྦེ་དེ་ལས་ཨ་ནི་མར་བུད་འགྱོ་སྟེ་གི་སྦེ་ཏེ་མདའ་འདི་གིས་མོ་གི་སྨད་ལས་མར་གྱོན་མི་གི་གོ་ལ་འདི་གིས་མར་ལས་ཀྱི་གཟའ་བདུད་ཨ་སྔོ་ཐེ་ཕྲུག་གི་སྦ་གིས་མདའ་གིས་སྦ་སྟེ་དོ་བཟུམ་སྦེ་ཁྱོད་མར་ལས་མདའ་རྐྱབ་པ་ཅིན་ངེ་ཨ་ནི་ཁར་རྐྱབ་ཤིག་ཟེར་སླབ་དོ་བཟུམ་སྦེ་གོ་ལ་འདི་གིས་མར་ཀྲིག་ཀྲི་བུད་ཡར་སོ་ཡི་ཟེར་ཨིན་པས་ལགས། ཕྱེད་ཀ་མར་ཐོན་ཡར་སོ་ཡི་མས། དེ་ལས་མོ་ཧོར་ལུ་དེ་ལས་ཏེ་སེམས་ཤོར་ཏེ་གི་སྦེ་སྡོད་པའི་བར་ན་ཀོ་ལུ་ར་གཟའ་བདུད་ཨམ་ནག་འདི་གིས་དེ་ལས་མར་ལས་མདའ་འདི་རྐྱབ་ད་འབད་བ་ཅིན་མདའ་འདི་གཞན་ཁར་མ་ཕོག་པར་དེ་ལས་ཨ་ནི་སེང་ལྕམ་གྱི་དེ་ལས་ཏེ་གོ་ལ་འདི་གི་སྐེད་པ་ལུ་ཕོག་པའི་ཤུལ་ད་ཨ་ནི་འདི་གོ་ལ་འདི་ཕྱེད་ཀ་བཏོག་བཏང་མི་ཤུལ་དེ་ལས་ཏེ་མོ་གི་གོ་ལ་ནང་སྡོད་མི་འདི་སྨད་ལུ་གྱོན་མི་གི་གོ་ལ་ཕྱེད་ཀ་འདི་བཏོག་བཀོ་སྟེ་གི་སྦེ་གཤག་བཏང་སྟེ་གི་སྦེ་གོ་ལ་ཕྱེད་ཀ་ཧོར་ལུ་དེ་ལས་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་མ་འོངས་པ་ནང་ལུ་ག་ཅི་གི་རྟེན་འབྲེལ་འགྲིགཔ་སྨོ་ཟེར་བ་ཅིན་ཏེ་ཨ་ནི་སེང་ལྕམ་འདི་ཧོར་ལུ་འགྱོ་ནི་གི་རྟེན་འབྲེལ། དེ་ལས་འདི་ར་མ་ཚད་མོ་གི་སེམས་ཁ་ལུ་གཟའ་བདུད་ཨམ་ནག་འདི་གིས་མདའ་རྐྱབ་གོ་ལ་སྨད་ཀྱི་གོ་ལ་ཕྱེད་ཀ་ཡར་སྤེ་བཀོ་ནི་འདི་དང་མོ་གི་སེམས་ཁ་ལུ་ཧོར་ལུ་དགའ་བ་དང་སྐྱིད་པའི་གི་སྣང་བ་ཨ་ནེམ་ཅིག་ཤར་ནི་འདི་གིས་དེ་ལས་སེང་ལྕམ་འདི་བར་ན་ཀོ་ལས་ཚར་གཅིག་ཧོར་གྱི་གཡུས་ཁ་ལུ་དེ་ལས་ཨ་ནི་སྦེ་དེ་ལས་འདི་སྡོད་དགོཔ་བྱུང་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་གེ་སར་འདི་ཁོང་གིས་མ་མཇལ། དེ་གི་སྐབས་ལུ་ཁོང་གིས་གེ་སར་མིག་གིས་མ་མཐོང་མས། ཏེ་གེ་སར་ཡང་ཡར་ལས་མར་དེ་ལས་ཏེ་བཞུགས་ཡོད་ནི་འདི་གིས་ཏེ་ཁོ་ཡང་ཐུགས་བཞེད་གནང་ཡི་ཟེར་ཨིན་པས་ལགས། གེ་སར་འདི་གིས་མགར་བཟའ་ཆོས་སྒྲོན་ལུ་ལན་ག་ནི་མ་གསུངས་ཟེར་ཨིན་པས་ལགས། དེ་གི་སྐབས་ལུ་མར་ལས་མོ་གིས་ཞུ་མི་འདི་མ་གཏོགས་ཅིག་ད་ལྟོ་དུས་ཚོད་མ་རན་ནི་འདི་གིས་ཏེ་ཁོ་ཡང་ཡར་ལས་མར་གཟིགས་ཏེ་ར་བཞུགས་བཞུགསཔ་འབད་ནི་འདི་གིས་ཏེ་ཁོ་གིས་ཐུགས་བཞེད་གནང་ཡི་ཟེར་མས། ཝའི་ཨིན་པས་སྨ་རེ་ཟེར། ད་ཅི་ཡར་ལས་མགར་བཟའ་ཆོས་སྒྲོན་འདི་གིས་གླུ་ལེན་མི་གི་གླུ་གི་ཚིག་ནང་ལུ་ཧོར་གྱི་ཤན་པ་འདི་ཚུ་ཨ་ནི་སྦེ་ཡོད། ཚ་ངེས་དོན་བཏུལ་དགོ་ཟེར་སླབ་མི་འདི་དང་ད་ལྟོ་ཤན་པ་འདི་ཚུ་གི་བློ་སླབ་ཐངས་ལཱ་འབད་ཐངས་མདའ་རྐྱབ་ཐངས་རྩལ་གནམ་མེད་ས་མེད་ཨ་ནི་སྦེ་ཡོད་ཟེར་བལྟ་བ་ཅིན་ང་མགྱོགས་པ་ར་ཧོར་ལུ་འོང་ཞིནམ་ལས་ཧོར་འདི་རྩ་མེད་ར་བཏང་དགོཔ་བཟུམ་ཅིག་འདུག་ཟེར། ཧོར་འདི་དེ་འཕྲོ་ལས་རྩ་མེད་མ་བཏངམ་བཟུམ་ཅིག་འབད་བ་ཅིན་ཏེ་ཧོར་འདི་གིས་ཅིག་འབད་ནི་ཨིན་མས་ཟེར་ཞིནམ་ཏེ་ཁོ་ར་ནང་སེམས་ཁོག་ལས་དུས་གསུམ་གྱི་སངས་རྒྱས་རྣམས་ཀྱི་བྱིན་རླབས་ཟེར། བླ་མ་ཡི་དམ་མཁའ་འགྲོ་རྣམས་ཀྱི་སྟོབས་ཤུགས་ཟེར། དགྲ་ལྷ་ཧེ་མ་རྣམས་ཀྱི་མཐུ་རྩལ་ལས་བརྟེན་ཞིནམ་ལས་ཧོར་གྱི་བདུད་འདི་འཕྲལ་དང་མྱུར་དུ་ར་ཐལཝ་བཟུམ་སྦེ་བཏོག་བཏང་ནི་བརླག་བཏང་བར་ཤོག་ཅིག་ཟེར་ཨ་ནི་བཟུམ་སྨོན་ལམ་ཡང་བཏབ། ཞལ་ལས་ཨ་ནི་སྦེ་གསུངས་ཡི་ཟེར་སླབ་མས། སངས་རྒྱས་ཀྱི་ལུང་བསྟན་ལྷ་གོང་མ་འདི་ཚུ་གི་ལུང་བསྟན་དང་འཁྲིལ་ཅི་གསུང་བཀའ་བཞིན་འགྲུབ་པར་ཤོག་ཅིག་ཟེར། ད་ང་འཛམ་བུ་གླིང་གི་སེམས་ཅན་གྱི་དོན་དག་ལུ་འགྲོ་དོན་འདི་ཚུ་དར་ཞིང་རྒྱས་པར་ཤོག་ཅིག་ཟེར་ཏེ་ཟེར། ད་ཨ་ནི་སྦེ་སྨོན་ལམ་འདི་ཚུ་བཏབ་སྦེ་འབད་ཞིནམ་དེ་ལས་ཏེ་ལོག་སྟེ་གི་སྦེ་དེ་ལས་རྒྱ་ནག་གི་ཁ་ཐུག་ལུ་ཏེ་དོ་རུང་ནམ་མཁའ་སྟོང་པའི་གི་སྦུག་ལས་ཕར་སྦེ་བྱོན་ཡི་ཟེར་ཨིན་པས་ལགས། དེ་ཚེ་ཧོར་གྱི་འདི་ཨ་ནེམ་ཅིག་རྟེན་འབྲེལ་འགྲིགཔ་ཨིན་པས། མ་འོངས་པ་ལུ་དབང་དུ་བསྡུ་ནི་གི་དོན་དག་ལུ་ཏེ་དེ་ཚེ་ག་ནི་ཡང་མ་གསུངས་ཟེར་མས། ཁོང་གིས་རྩ་ལས་སྐུ་ཉིད་སྟོན་ར་མ་སྟོན་མས། ད་ཨ་ནི་སྦེ་བཞག་ཡི་ཟེར་ཨིན་པས་ལགས། ཨ་ནེམ་ཅིག་ཁར་བཞག་གེ་ལགས། འཕྲོ་མཐུད་ནངས་པ་ལུ་ཞུ་གེ། ལགས་སོ། བཀའ་དྲིན་ཆེ་ལགས།